རྒྱལ་ཁབ་ནང་ལུ་ནད་ཡམས་འདི་གིས་བྱེམ་སྦོམ་ཤོས་ཅིག་ལྟ་བཤལ་ལས་སྡེ་ལུ་ཕོག་སྟེ་ཡོདཔ་ཨིན་རུང་ཏེ་ཁྲལ་གྱི་སྙན་ཞུ་དང་འཁྲིལ་བ་ཅིན་ལྟ་བཤལ་ལས་སྡེ་འདི་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་ལྟ་བཤལ་གོང་འཕེལ་གྱི་དོན་ལས་ལྟ་བཤལ་གྱི་སྲིད་བྱུས་ཚུ་བསྒྱུར་བཅོས་འབད་དེ་ཡོད་རུང་ལྟ་བཤལཔ་ལམ་སྟོནམ་ཚུ་གིས་ད་ལྟོ་ཡང་ཏེ་ཉིན་ལྟར་གྱི་འཐུས་དང་ཁྱད་རིག་གི་འཐུས་ཚུ་གནས་ཚད་ཅིག་བཟོ་ཡོད་མི་འདི་གུ་ར་ལཱ་འབད་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ལྟ་བཤལཔ་ལམ་སྟོན་པ་ཚུ་གིས་ཏེ་ཁོང་གི་འཐུས་འདི་ཡར་སེང་འབད་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། འབྲུག་ལྟ་བཤལ་ལམ་སྟོན་ཚོགས་པ་དང་འཁྲིལཝ་ད་ད་རེས་ལྟ་བཤལཔ་ལམ་སྟོན་པ་མང་ཤོས་ཅིག་གིས་ར་ཉིན་ལྟར་གྱི་འཐུས་འདི་ལྟ་བཤལཔ་གི་མི་ཁུངས་དང་ཁོང་རྒྱལ་ཁབ་ནང་སྡོད་ནི་གི་དུས་ཚོད་དེ་ལས་ལྟ་བཤལཔ་གི་གྱངས་ཁ་དང་བསྟུན་ཉིནམ་རེ་ནང་ལུ་འཐུས་དངུལ་ཀྲམ་1500་ལས་2000་གི་བར་ན་ཐོབ་དོ་ཡོདཔ་ཨིན་མས། ཏེ་ཚོགས་པའི་ཁྲི་འཛིན་གྱིས་སླབ་མི་ནང་ད་ལྟོ་ལྟ་བཤལཔ་ལམ་སྟོན་པ་ཚུ་གིས་ཐོབ་མི་འཐུས་འདི་ཉུང་ར་ཉུངམ་སྦེ་ཟེར་བཤད་ཅི། དེ་ཡང་ཁོང་གིས་ཐོབ་མི་འཐུས་འདི་ནང་ལས་བརྒྱ་ཆ་80་དེ་ཅིག་བཟའ་འཐུང་དང་ཞག་སྡོད་ས་ལས་ཕར་ཟད་འགྲོ་བཏང་དགོ་དོ་ཡོདཔ་ཨིན་མས། ཨིན་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་ལྟ་བཤལཔ་ལམ་སྟོན་པ་ཚུ་ལུ་ཟད་འགྲོ་གི་དོན་ལས་ཁྱད་རིག་གི་འཐུས་ཚུ་སྤྲོད་དོ་ཡོད་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་སྤྲོད་དོ་མེདཔ་སྦེ་བཤད་ཅི། There is actually a competition among the tour operators. ལྟ་བཤལ་ལས་སྡེ་ཚུ་གི་བར་ན་དོ་འགྲན་ཚུ་འབད་དེ་ར་ཡོད། དེ་ཡང་ཁོང་ལྟ་བཤལ་ལས་སྡེ་ཚུ་གིས་འགྲོ་སོང་མར་ཕབ་འབད་ནི་གི་དོན་ལས་ཟ་ཁང་དང་ལྟ་བཤལཔ་ལམ་སྟོན་པ་ཚུ་ལས་ཐབས་ལམ་ཚུ་བཏོན་ཏེ་བཏོགཔ་མས། ཏེ་ལྟ་བཤལཔ་ལས་སྡེ་ལ་ལུ་ཅིག་གིས་ལམ་སྟོན་པ་ཚུ་ལུ་འཐུས་དངུལ་ཀྲམ་1000་སྦེ་ཡང་སྤྲོད་མི་འདུག། As less as 1,000 ngultrum. ཏེ་གནད་དོན་འདི་གི་སྐོར་ལས་ཚོགས་པ་འདི་གིས་ལྟ་བཤལ་ལས་ཁུངས་དང་ལྟ་བཤལཔ་ཚུ་དང་གཅིག་ཁར་བསྟུན་གྲོས་འབད་ནི་གི་འཆར་གཞི་འདུག། ད་རུང་ལྟ་བཤལཔ་ལམ་སྟོན་པའི་འཐུས་ཡར་སེང་འབད་མི་འདི་གིས་ལྟ་བཤལཔ་ལམ་སྟོན་པ་ཚུ་གི་ཁྱད་རིག་གི་ཞབས་ཏོག་འདི་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། དེ་གིས་སྦེ་ལྟ་བཤལཔ་ལམ་སྟོན་པ་ཚུ་ལུ་ཉིནམ་རེ་ནང་འཐུས་ཉུང་ཤོས་ར་དངུལ་ཀྲམ་2000་སྤྲོད་དགོཔ་ཨིན་མས། Now the ST have been raised from 65. ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་འདི་ལྟ་བཤལཔ་རེ་ལུ་ཌོ་ལར་65་འབད་ས་ལས་ད་རེས་ཌོ་ལར་200་ལུ་ཡར་སེང་འབད་ཡོདཔ་མ་ཚད་རྒྱ་གར་གྱི་ལྟ་བཤལཔ་རེ་ལས་ཞག་རེ་ནང་དངུལ་ཀྲམ་1200་རེ་ལེན་དོ། དེ་ལུ་བལྟ་བ་ཅིན་ལྟ་བཤལཔ་ལམ་སྟོན་པ་ཚུ་ལུ་ཡང་འཐུས་ཡར་སེང་འབད་དགོཔ་འདུག། དེ་གིས་སྦེ་ལྟ་བཤལ་ལས་སྡེ་ཚུ་གིས་ཡང་ཁྱད་རིག་གི་དོན་ལུ་ད་རེས་ནངས་པའི་ལམ་སྟོན་པ་ཚུ་བ་ཉམས་མྱོང་ཡོད་པའི་ལྟ་བཤལཔ་ལམ་སྟོན་པ་ཚུ་ལེན་འོང་ཟེར་མནོཝ་མས། Professional and seasoned guides rather than, you know, fresh guides. གའིཌ་འདི་ཚུ་འདི་ཅིག་ལས་འབད་བ་ཅིན་འདི་བྷུ་ཊཱན་གྱི་ཨེམ་བེ་སེ་ཌར་ཨིན་ཟེར་འདི་སྨོ་ལགས། དེ་འབདཝ་ད་ལུ་མང་ཤོས་གའིཌ་འདི་ར་ང་བཅས་ནི་ཨན་ཌར་པེཌ་སྦེ་ལགས། ཊི་ཨེསི་ཨེ་ཅིག་ལས་ཐོབ་ནི་མེན་པ་ལགས། མང་ཤོས་ར་ང་བཅས་4000་གའིཌ་ནང་ལས་ཅིག་ཨོལ་མོསཊ་3000་དེ་ཅིག་འདི་ཕི་རི་ལེནསི་གའིཌ་སྦེ་ཡོད་པ་ལགས། ཨ་ནི་འབདཝ་ད་ལུ་ཏོལབ་ཐོབ་ནི་མེད་ཟེར་ཏེ་ཊི་ཨེསི་ཨེ་ཉུང་འབད་ནི་འདི་གིས་ཨ་ནི་ཚུ་ལས་ལྷག་བཏངམ་མས་ལགས། 1200་འདི་ལུ་ཨིན་ཌི་ཡཱན་ཊུ་རིསཊ་འདི་ཚུ་ལུ་བྱིན་མི་ལགས་མངམ་ར། ཏེ་ཨ་ནི་འབད་ནི་འདི་གིས་པར་ཌེ་ལུ་2000་སྦེ་བཟོ་བ་ཅིན་ང་བཅས་ར་ནཱ་ཌི་པཱརཊ་མེནཊ་ཨོཕ་ཊུ་རི་ཛམ་དང་གའིཌ་ཨེ་སོ་སི་ཨེ་ཤཱན་གྱིས་གཅིག་གིས་སྦེ་ཨ་ནི་ག་ཅི་གཅིག་གཅིག་གིས་སྦེ་ཁ་སླབ་སྦེ་སྦེ་བཟོ་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ད་ང་བཅས་གའིཌ་འདི་ཚུ་ལུ་ཕན་ཐོགས་ནི་མས་ལགས། ད་རེས་རྒྱལ་ཁབ་ནང་ལྟ་བཤལཔ་ལམ་སྟོན་པ་འབད་ནི་གི་ཆོག་ཐམ་ཡོད་མི་མི་1700་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ལྟ་བཤལ་ལས་ཁུངས་ཀྱིས་འགོ་འདྲེན་འཐབ་མི་ལྟ་བཤལ་ལམ་སྟོན་གྱི་ཆོས་རྒྱུགས་ནང་ལས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ཚོགས་མི་དབང་འདུས་ཕོ་བྲང་རྫོང་ཁག་ཚོགས་འདུ་གིས་ཨ་ཐང་རྒེད་འོག་ནང་ལུ་ཡོད་པའི་ཕེ་ཏ་ཁ་སློབ་གྲྭ་ཆུང་བ་དང་བྱེ་ནང་རྒེད་འོག་ནང་ལུ་ཡོད་པའི་ཁོ་ཐོག་ཁ་སློབ་གྲྭ་ཆུང་བ་འདི་ཡར་སེང་འབད་ནི་གི་འོས་འབབ་ག་དེ་སྦེ་ཡོདཔ་ཨིན་ན་ཞིབ་དཔྱད་ཅིག་འབད་དགོཔ་སྦེ་གྲོས་ཐག་བཅད་དེ་འདུག། ཏེ་དེ་ཡང་རྫོང་ཁག་ཚོགས་འདུ་ནང་ལུ་ས་གནས་གཞུང་གི་འགོ་ཁྲིདཔ་ལ་ལུ་ཅིག་གིས་སློབ་གྲྭ་འདི་གཉིས་ནང་ལུ་སློབ་ཕྲུག་ཚུད་ནི་གི་དོན་ལས་མི་རློབས་ལངམ་སྦེ་ཡོདཔ་མ་ཚད་གཞི་རྟེན་མཐུན་རྐྱེན་ཚུ་ཡང་ཡོདཔ་སྦེ་ཞུ་ཡི་གི་ཤུལ་ལུ་གྲོས་ཐག་བཅད་ནུག། སློབ་གྲྭ་འདི་ནང་ལུ་ལོ་རེ་ཆ་ར་ཏེ་སློབ་ཕྲུག་ཨ་ལུ་གི་གྱངས་ཁ་འདི། བྱེ་ནང་རྒེད་འོག་གི་དམངས་མི་དངོས་གྲུབ་ཀྱིས་ཞུ་མི་ནང་ཁོ་ཐོག་ཁ་སློབ་གྲྭ་ཆུང་བ་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་འདི་ལོ་ལྟར་བཞིན་དུ་ར་ཡར་སེང་འགྱོཝ་མས་ཟེར་ཨིན་མས། ད་རུང་ཁོ་གིས་ཞུ་མི་ནང་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་ཚུ་ཡང་མ་ལང་ལངམ་སྦེ་ར་ཡོདཔ་ཨིན་མས། ཏེ་སློབ་གྲྭ་ཡར་སེང་འབད་མི་འདི་གིས་བྱེ་ནང་དང་རུ་སྦལ་ས་རྒེད་འོག་གཉིས་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིན་མས། དེ་བཟུམ་སྦེ་ཨ་ཐང་རྒཔོ་དང་དར་དཀར་རྒཔོ་གིས་ཡང་རྫོང་ཁག་ཚོགས་འདུ་ནང་ཕེ་ཏ་ཁ་སློབ་གྲྭ་ཆུང་བ་འདི་ཡང་ཡར་སེང་འབད་དགོ་པའི་གྲོས་འདེབས་ཕུལ་ནུག། ཏེ་སློབ་གྲྭ་འདི་ནང་གི་སློབ་ཕྲུག་ཚུ་སློབ་རིམ་དྲུག་པ་མཐར་འཁྱོལ་བའི་གི་ཤུལ་མ་དྭངས་ཆུ་རྒེད་འོག་ནང་ཡོད་པའི་ནོརབ་སྡིངས་འབྲིང་རིམ་སློབ་གྲྭ་འོག་མ་དང་ཉི་ཤོ་རྒེད་འོག་ནང་ཡོད་པའི་བསམ་གཏན་སྒང་འབྲིང་རིམ་སློབ་གྲྭ་གོང་མའི་ནང་བཏང་དོ་ཡོདཔ་ཨིན་མས། རྒཔོ་གཉིས་ཀྱིས་ཞུ་མི་ནང་ཁོང་གི་རྒེད་འོག་ཚུ་ནང་གློག་མེ་འཕྲུལ་ཁང་གཉིས་དང་གཞན་མི་ལས་སྡེ་ཚུ་ཡང་ཡོདཔ་ལས་སློབ་ཕྲུག་འཛུལ་མི་གི་གྱངས་ཁ་ཡང་ལངམ་སྦེ་ར་ཐོན་འོང་ཟེར་ཨིན་མས། ང་བཅས་ཨ་ཐང་དང་དར་དཀར་གྱི་སློབ་རིམ་དྲུག་པ་མཐར་འཁྱོལ་མི་གི་ན་གཞོན་ཚུ་ཕྲང་ཕྲང་ཚུ་ར་ཡར་ནོརབ་སྡིངས་ཀྱི་གསར་པ་ནང་ལུ་འགྱོ་དགོ་པས། ནོརབ་སྡིངས་སློབ་གྲྭ་བར་མའི་ནང་འགྱོ་དགོ་པས། ཨ་ནི་འབདཝ་ད་ལུ་སློབ་ཕྲུག་ཚུ་ད་ལྟོ་སོ་སོ་རང་གི་ཕམ་དང་གཅིག་ཁར་འབྲེལ་བ་འཐབ་དུས་ཚར་གཅིག་ཏེ་ད་མ་ལས་སྦེ་རང་གི་ཕམ་ལས་ཐག་རིང་སར་འགྱོ་བའི་སྒང་ལས་མངམ་ར་སེམས་མ་དགའ་བར་ཏེ་གཡུས་ཁ་ལུ་ཐོན་སྡོད་མི་གི་ཏེ་ད་ན་གཞོན་དཔེ་ཆ་ལྟ་མ་ཚུགས་པར་གཡུས་ཁ་ལུ་མི་གི་གྱངས་ཁ་དེ་མངམ་ར་ཨ་ནི་ལས་བརྟེན་བྱུང་དེས། ཨིན་རུང་རྫོང་ཁ་ཤེས་རིག་འགོ་དཔོན་འོགམ་གྱིས་ཞུ་མི་ནང་ཕེ་ཏ་ཁ་སློབ་གྲྭ་ཆུང་བ་འདི་ཡར་སེང་འབད་བ་ཅིན་དགའ་སེ་ལོ་འབྲིང་རིམ་སློབ་གྲྭ་གོང་མ་དང་ནོར་བུ་སྡིངས་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་འཛུལ་ཞུགས་ཀྱི་གྱངས་ཁ་ལུ་ཐོ་ཕོག་འོང་ཟེར་ཨིན་མས། དེ་མ་ཚད་ད་ལྟོ་ཚུན་ཚོད་ཀྱི་བར་ན་དེ་ནང་ལས་ཕར་གཞི་རྟེན་མཁོ་ཆས་བཙུགས་ཏེ་ཡོད་མི་ཚུ་ཡང་འཕྲོ་བརླག་འགྱོ་ནིའི་ཉེན་ཁ་འདུག་ཟེར་ཨིན་མས། དེ་བཟུམ་སྦེ་ཁོ་ཐོག་ཁ་སློབ་གྲྭ་ཆུང་བ་འདི་ཡར་སེང་འབད་ནི་གི་ཐད་ཁར་ཡང་ཤེས་རིག་ལས་ཚན་གྱི་ཁ་ཐུག་ལས་མ་འོངས་པའི་ནང་སློབ་ཕྲུག་འཛུལ་མི་གི་གྱངས་ཁ་ཚུ་ལངམ་སྦེ་ར་འོང་ག་སྨོ་ཟེར་བའི་ཚ་གྱང་ཡོདཔ་ཨིན་མས། སྤུ་ན་གཙང་ཆུ་ལས་འགུལ་འདི་ལོ་ལྔ་གི་ནང་ལུ་ལོ་དང་པ་ཅིག་གི་ཤུལ་ལས་མཇུག་བསྡུ་བའི་སྐབས་སུ་ལས་ཏེ་འདི་ནང་ལས་ཨ་ལོ་དོ་རུང་དེ་སོ་སོ་ར་འོང་ག་ཟེར་མི་གི་འདི་གི་དོགས་པ་ཅིག་ཡོད་ཟེར་ཞུ་ནི་ལགས། ཨ་ནི་ཚུ་ང་བཅས་ལེགས་ཤོམ་སྦེ་བརྟག་དཔྱད་འབད་ཞིནམ་ལས་ལེགས་ཤོམ་སྦེ་ཞིབ་འཚོལ་འབད་ཞིནམ་ལས་ཏེ་ང་བཅས་ཀྱིས་ཞུ་བ་འདི་ལྷན་ཁག་ནང་ལུ་ཏེ་ཕུལ་ར་ཕུལ་ནི། རྒེད་འོག་བཞི་དང་ཤེས་རིག་སྡེ་ཚན་མཉམ་རུབ་ཀྱི་ཐོག་ལས་འབད་ཞིནམ་ལས་ཏེ་མི་རློབས་ཀྱི་ཚད་གཞི་འབད་རུང་སློབ་ཕྲུག་གི་ཚད་གཞི་འབད་རུང་མང་ཉུང་ལོ་10་དང་15་གི་བར་ན་ལུ་སློབ་གྲྭ་འདི་གིས་མི་སྡེ་ལུ་ག་དེ་སྦེ་ཕན་ཐོགས་ནི་ཨིན་མ་གི་ཨིན་ན་མེན་ན་གི་ཏེ་ཞིབ་འཚོལ་ཅིག་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་ང་བཅས་ཀྱི་རྫོང་ཁག་ཚོགས་འདུ་ལུ་ཏེ་སྙན་ཞུ་ཅིག་ཏེ་ཕུལ་གནང་ཟེར་ལགས། དེ་དང་གཅིག་ཁར་ཕེ་ཏ་ཁ་སློབ་གྲྭ་ཆུང་བའི་སློབ་ཕྲུག་ཚུ་སློབ་རིམ་དྲུག་པ་མཐར་འཁྱོལ་བའི་ཤུལ་མ་གཞན་མི་སློབ་གྲྭ་ཚུ་ནང་འགྱོ་ནི་གི་ཐད་ཁར་ཚ་གྱང་ལངས་ཏེ་ཡོདཔ་ཨིན་མས། ང་བཅས་ཨ་ནི་ཨ་ནཱ་ལས་ཕར་ད་འགྱོཝ་ད་འདི་ང་བཅས་ཀྱི་ཆ་རོགས་འདི་ཚུ་ཨ་ནི་འབྲེལ་བ་འཐབ་མི་བཏུབ་པས། མེན་པ་ཅིན་ང་བཅས་ཧོསི་ཊེལ་འགྱོ་ནི་ཨིན་མས་ལགས། དེ་ལས་ང་བཅས་ཀྱི་ཕམ་གཅིག་ཁར་འབྲེལ་བ་འཐབ་མི་ཚུགས་མས་ལགས། ཀི་ལཱསི་ཆུང་ཀུ་སྒང་ལས་ར་ཨའི་དང་ཨ་པ་གིས་གའིཌ་འབད་འབད་ར་དགོཔ་ཨིན་ལགས། སློབ་གྲྭ་སོ་སོ་ནང་འགྱོ་བ་ཅིན་ད་རུང་གའིཌ་འབད་མི་གའིཌ་མེད་ཟེར་ཞུ་ནི་ལགས། ཨ་ནི་འབད་ནི་གིས་ང་བཅས་དཔེ་ཆ་འདི་ལྷབ་མི་ཚུགས་མས་ཟེར་ཞུ་ནི་ཨིན། སློབ་གྲྭ་སོ་སོ་ནང་འགྱོ་བ་ཅིན་ད་ང་ར་གི་འདི་ལོ་ན་ཆུང་ཀུ་འབད་ནི་དེ་གིས་དཔེ་ཆ་ཨ་ཙི་ལེགས་ཤོམ་སྦེ་ལྟ་མི་ཚུགས་ནི་མས་ལགས། ལཱ་གཡོག་ཚུ་ག་ར་ཕམ་ཚུ་གིས་འབད་ནི་དེ་གིས་ང་ར་གིས་ག་དེ་འབད་ཚུགས་ག་འོང་མནོ་བའི་ཚ་གྱང་ཡོད་ལགས། ནཱ་ཕེ་ཏ་ཁ་སློབ་གྲྭ་ཆུང་བ་གི་སློབ་གྲྭའི་བདག་སྐྱོང་གིས་བཀོད་དོ་བཟུམ་འབད་བ་ཅིན་ནཱ་ལུ་མ་འོངས་པའི་ནང་སློབ་གྲྭ་རྒྱ་སྐྱེད་འབད་དགོ་དེ་ར་འབད་ས་ཅིག་རུང་སློབ་གྲྭའི་སློབ་ཁང་ཚུ་དུམ་གྲ་རེ་རྐྱབ་དགོ་ནི་མ་ཤེས། དེ་མེན་པ་ཅིན་གཞན་མི་གི་མཐུན་རྐྱེན་འདི་ཚུ་མ་ལང་ལངམ་སྦེ་ཡོདཔ་མ་ཚད་ས་གོ་ཡང་གོ་ཡངས་ཏོག་ཏོ་སྦེ་ར་ཡོདཔ་ལས་སློབ་གྲྭ་འདི་ཡར་སེང་འབད་ནི་ལུ་འོས་འབབ་ཡོད་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་ཨ་པའོ་ཟེར་མི་ཨའིསི་ཀྲིམ་འཕྲུལ་ཁང་ཅིག་གཞི་བཙུགས་འབད་དེ་ཡོདཔ་ལས་ཏེ་ད་ལས་ཕར་དགེ་ལེགས་ཕུག་དང་གསར་སྤང་གི་ཚོང་པ་ཚུ་ཨའིསི་ཀྲིམ་ཉོ་བར་ས་མཚམས་ཕྱི་ཁར་འགྱོ་དགོཔ་མ་ཐོནམ་འདུག། ཏེ་དུས་ཅི་སྤྱི་ཟླ་3་པའི་གི་ནང་ལས་བཟོ་ནི་འགོ་བཙུགས་མི་ཨའིསི་ཀྲིམ་ཚུ་དགེ་ལེགས་ཕུག་དང་གསར་སྤང་ལུ་ཡོད་མི་ཚོང་ཁང་ཚུ་ནང་ཚུན་ཚོད་ར་ཚོང་འབྲེལ་འཐབ་པར་འབག་འགྱོ་དོ་ཡོདཔ་སྦེ་བཤད་ཅི། དགེ་ལེགས་ཕུག་དང་གསར་སྤང་ཁྲོམ་ཁར་ཚོང་རྐྱབ་མི་ཚུ་ཨའིསི་ཀྲིམ་ཚོང་འབྲེལ་འཐབ་ནི་གི་དོན་ལས་ཐོན་སྐྱེད་འདི་ལཱ་ཁག་སྦེ་ས་མཚམས་ཕྱི་ཁ་ལས་ལེན་པར་འགྱོ་མ་དགོཔ་ཐོན་ཏེ་འདུག། ཏེ་ཚོང་པ་ཚུ་གིས་སླབ་མིའི་ནང་ཕྱི་ལས་ནང་འདྲེན་འཐབ་མི་དང་ནང་འཁོད་ལས་ཐོན་མི་ཨའིསི་ཀྲིམ་གཉིས་ཀྱི་བར་ན་ཁྱད་པར་མེད་པའི་ཁར་ནང་འཁོད་ལས་ཐོན་མི་